དགྲ་མེད་རྩེ་མགར་ཚང་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས་བཀའ་དྲིན་ཆེ་ལགས། གྲོས་འདེབས་དང་པ་གི་ཐད་ཁར་ཡོདཔ་ད་རྒྱབ་སྐྱོར་ཕུལ་ནི་དང་གཅིག་ཁར་ལུ་ཏེ་གཞུང་གི་ཁ་ཐུག་ལས་ཏེ་ཐབས་ལམ་བཏོན་དགོཔ་སྦེ་ཨིན་མས་ལགས། ཏེ་གཞུང་ཟེར་རུང་སྒེར་ཟེར་རུང་ཏེ་ང་བཅས་ར་ཕྱི་གི་མི་འདི་ཚུ་ལྟ་བཤལ་པ་སྦེ་བྱོན་དགོ་པ་ཅིན་ནང་ན་ལུ་ཏེ་ཁོང་ར་འཁྱམ་ས་གི་ཏེ་གཟིགས་ས་གི་སྤྲོ་སྟོན་ས་གི་ས་གོ་ཅིག་དགོཔ་འདི་ངེས་གཏན་ར་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་ང་བཅས་ར་སྒེར་གྱི་ཁ་ཐུག་ལས་རོགས་སྤྲོ་བ་ཡོད་མི་ཏེ་མ་དངུལ་ཡོད་མི་འདི་ཚུ་གིས་ཏེ་སྤྲོ་སྟོན་གྱི་ས་གོ་འབད་དེ་འབད་རུང་འདྲ་ཏེ་ཁོང་ར་དགའ་སྤྲོ་གི་སྟོན་ས་གི་ས་གོ་ཅིག་འབད་དེ་འབད་རུང་འདྲ་འདི་ཚུ་གཞི་བཙུགས་དགོ་པ་ཅིན་གཞུང་གི་ཁ་ཐུག་ལས་ཏེ་ས་ཆ་གླ་ཁར་དགོ་དེ་འབད་རུང་ར་དེ་འཇམ་ཏོང་ཏོ་སྦེ་ཏེ་ལག་ཁྱེར་ཅིག་དགོ་དེ་འབད་རུང་ར་དེ་འཇམ་ཏོང་ཏོ་སྦེ་ད་ཨ་ནི་ཚུ་རྒྱབ་སྐྱོར་ཏེ་དེ་འཕྲོ་ལས་ར་གནང་སྟེ་གིས་སྦེ་མགྱོགས་སུ་སྦེ་གནང་པ་ཅིན་དེ་གིས་ཕན་ཐོགས་ནི་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་དེ་འདི་ལེགས་ཤོམ་ཨིན་མས། ཏེ་གཞུང་གི་ཁ་ཐུག་ལས་ཏེ་གཞུང་གི་ནང་ལས་གཞུང་གི་མཛད་སྒོ་སྦེ་མིན་འདུག། ཁྲོམ་ཁ་ལུ་ཨིན་པ་ཅིན་ཁྲོམ་སྡེ་གི་ཏེ་བདག་སྐྱོང་ལུ་སྦེ་ཏེ་བཀའ་གནང་ཞིནམ་ལས་ཁོང་གི་མཛད་སྒོ་འདུག། ཁྲོམ་གྱི་ས་གོ་ལས་ཕྱི་ཨིན་པ་ཅིན་ཏེ་གཞུང་གི་ཁ་ཐུག་ལས་ཉིན་ལྟར་བཞིན་དུ་ཏེ་ཕྱིའི་མི་གིས་ག་དེམ་ཅིག་ཚུན་ཚོད་ས་གོ་ནང་འགྱོ་ཚུགས་ག་དེ་གི་ནང་འཁོད་ནང་ལུ་ཁོང་ར་གིས་ག་ཅི་ར་བཟོ་དགོ་དེ་འབད་རུང་ར་རྒྱབ་སྐྱོར་མགྱོགས་སུ་སྦེ་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཏེ་འཐུས་ཀྱི་1200་གི་ཐད་ཁར་ཡོདཔ་ད་ང་ར་ཁ་ཐུག་ལས་འབད་རུང་ཏེ་དུམ་གྲ་ཅིག་ཏེ་ང་བཅས་ར་གི་ཁྲིམས་བཟོཝ་ད་ཁྲལ་བཀལཝ་ད་ཏེ་ཨ་ནི་བཟུམ་ཕབ་ཆ་ལེ་ཤ་བཟོ་བའི་སྒང་ལས་ཏེ་གཅིག་མཚུངས་མ་འགྱོ་བའི་གི་ཏེ་ཉེན་ཁ་ཏེ་སྟབས་མ་བདེཝ་མ་འོངས་པ་ལུ་ཐོན་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ད་དཔེར་ན་ཏེ་རྒྱལ་ཁང་གི་ཕར་བཞུགས་མི་གི་མི་སེར་ཚུ་གིས་ཏེ་ཕུན་ཚོགས་གླིང་གི་ཁྲོམ་ཁ་ལུ་ཏེ་བཤལ་ཏེ་གིས་བྱོནམ་ཨིན་པ་ཅིན་ཏེ་ཞག་ཕར་ནང་ན་ཉལ་ནི་གི་འདི་རྩ་དང་སྤུ་ལས་ར་མི་བྱོན་ཟེར་ཞུ་ནི་ལགས། ཞག་ཉལ་ནི་གི་བྱོན་པ་ཅིན་ཏེ་སི་ལི་གུ་རི་ཕར་ཐག་ཚུ་ལས་ར་བྱོན་དགོཔ་འོང་ལགས། ཐག་རིང་ས་ལས་ར་བྱོན་འོང་ཟེར་ཞུ་ནི། ད་ཨ་ནི་ཏི་རུ་1200་ལུ་ཚད་དེ་གིས་འདི་ང་ར་ཁ་ཐུག་ལས་ཚད་མི་འདི་ར་ག་འོང་ཟེར་བ་ཅིན་ཏེ་དེ་སྦེ་ཉིན་མ་ལཱ་མེད་ཤེས་ཕར་དང་ཚུར་སྦེ་ཏེ་ཁེབ་ས་རེ་མི་ཐོབ་ག་ཟེར་བལྟ་འོང་མི་འདི་ཚུ་གིས་འབད་བ་ཅིན་ཨ་ཙི་ཅིག་ཚད་དེ་གིས་སྦེ་མི་འོང་ཟེར་མནོཝ་མས། ད་རེས་སྐབས་ཅིག་ཏེ་ལཱ་ག་ནི་མེད་པར་1200་སྤྲོད་དེ་གིས་འདི་ཕར་སྡོད་མི་མི་འོང་མས་ལགས། ཏེ་རོགས་ནཱ་ཐེངས་ར་རོགས་འབྲུག་རྒྱལ་ཁབ་ནང་གཟིགས་ནི་གི་ལྟ་བཤལ་ནང་འགྱོ་མི་ཨིན་པ་ཅིན་ཏེ་1200་གི་འདི་ལྟོ་ཕོགས་ཅིག་ཨིན་མས་ལགས། ཏེ་ལྟོ་ཕོགས་ཅིག་གིས་འདི་མི་ཚད་འོང་ཟེར་མནོཝ་མས་ལགས། ཏེ་ཕུན་ཚོགས་གླིང་གི་ནང་ལུ་ཏེ་ཚོང་གནང་མི་འདི་ཚུ་ཡང་ཏེ་ང་བཅས་ར་ཁ་ཐུག་ལས་མ་པ་འདི་སེམས་འདི་ཕམ་མས་ལགས། ཏེ་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་ད། ཏེ་ཨིན་རུང་ཏེ་ཁོང་ཆ་ཁྱབ་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ང་བཅས་ག་ར་གིས་ཐུགས་བཞེད་གནང་དགོཔ་འདི་ཡང་ལགས། ཏེ་འབྲུག་རྒྱལ་ཁབ་ལུ་ཕུན་ཚོགས་གླིང་གཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་ལགས། ཏེ་ས་མཚམས་ལེ་ཤ་འདུག་ལགས། ཏེ་མར་ལྷོ་མཚམས་ཀྱི་ས་མཚམས་ནང་འདི་ཚོང་འབྲེལ་ལེ་ཤ་ར་འདུག་ལགས། ཏེ་ང་བཅས་ཕར་ཤར་ཕྱོགས་ཀྱི་ཁ་ཐུག་གི་ས་མཚམས་བཟུམ་ཅིག་འབད་བ་ཅིན་ཏེ་བཀྲ་ཤིས་གཡང་རྩེ་གི་རྫོང་ཁག་ནང་ལུ་ཏེ་རྒེད་འོག་གཉིས་གསུམ་འདི་ཅིག་ཏེ་ཐ་ན་ང་བཅས་ར་ཉེ་བར་མཁོ་བའི་གི་མཐུད་འབྲེལ་གྱི་ལམ་འདི་ཚུ་ཡང་མ་ཐོབ་མི་འདི་ཡང་སྲུང་སྐྱོབ་ལས་བརྟེན་ཏེ་གིས་སྦེ་ཏེ་ཕར་ལུ་བཞུགས་མི་གི་མི་སེར་འདི་ཚུ་དཀའཝ་སྦོམ་སྦེ་ར་སྤྱད་དོ་བ་ལགས། ཏེ་ལམ་མེད། ཏེ་ལམ་སྟོན་མ་ལུ་སྲུང་སྐྱོབ་ཀྱི་གནས་སྟངས་ལས་བརྟེན་ཏེ་སྲིད་བྱུས་ལས་མ་བཏུབ་ལགས། ཏེ་ཁོང་ཨ་ནེམ་ཅིག་དཀའཝ་སྤྱད་ཚུགས་པ་ལུ་ཏེ་མ་ཏེ་ཚོང་ཡང་རང་གིས་ཏེ་རྐྱབ་ཚུགས་པས། ག་ཅི་ཡང་རྐྱབ་ཚུགས་པས། ཏེ་དངུལ་ཀྲམ་1200་གི་ཏེ་སྟབས་མ་བདེཝ་ཨིན་པས་ཟེར་བ་ཅིན་ཏེ་ག་ར་གིས་ཐུགས་རྗེ་ཏེ་རོགས་གཞན་མི་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཏེ་ས་མཚམས་ནང་ལུ་བཞུགས་མི་འདི་ཚུ་ལུ་དཀའ་སྡུག་ག་དེམ་ཅིག་སྦོམ་ཡར་ལཱ་མཐོ་ས་ཕུ་ལས་ཕར་བཞུགས་མི་འདི་ཚུ་ཡང་ཏེ་ང་བཅས་ར་ཁྲོམ་ཁ་ནང་ལས་ཕར་བྱོན་དགོ་པས་ཟེར་བ་ཅིན་ཏེ་ལཱ་ཁག་ལས་ཕར་ཏེ་སྲུང་སྐྱོབ་འབད་མི་དང་ཏེ་ཡར་ལས་ལྟ་རྟོག་འབད་མི་མེདཔ་ལས་བརྟེན་ཁོང་ཡང་ཏེ་ང་བཅས་ར་གཞུང་གི་ཁ་ཐུག་ལས་སྲིད་བྱུས་ཐབས་ལམ་ལེ་ཤ་བཏོན་ཏེ་ཡར་ར་ཞུ་དགོ་ཟེར་ཏེ་ད་ཨ་ནི་བཟུམ་གྱི་སྲིད་བྱུས་བཟོ་དགོ་མི་འདི་ཚུ་ཡང་ཏེ་འཇམ་ཏོང་ཏོ་མེན་མས་ཟེར་ཞུ་ནི་ལགས། ཡར་ག་རོགས་ག་ཡ་ར་ཏེ་སྤྲོ་བ་གི་ཐོག་ལས་སྦེ་ཞུ་མི་མེན་པས། ཏེ་སྲིད་བྱུས་ལས་བརྟེན་ཏེ་ཞུ་དགོ་པས། ཏེ་མར་ཚོང་རྐྱབ་ནི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས། དེ་འབདཝ་ད་མི་མི་འོང་མས་ཟེར་ཨ་ནི་གུ་རྐྱངམ་ཅིག་ང་བཅས་ཀྱིས་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་ཏེ་ཡར་དང་མར་བཀལ་ད་པ་ཅིན་དུམ་གྲ་ཅིག་ང་ར་ཁ་ཐུག་ལས་འབད་རུང་ཏེ་མ་འོངས་པ་ནང་ཁྲི་འཛིན་ཁ་ཐུག་ལས་མི་རྗེ་གིས་ཞུ་གནང་སྟེ་ཏེ་འདི་ད་ལྟོ་མོ་བཏབ་བཟུམ་ཅིག་སྦེ་ཏེ་སྟབས་མ་བདེ་བ་ཅིན་འདི་ནངས་པ་གནངས་ཚེ་ཏེ་ལོ་ཕྱེད་ཀ་ལོ་གཅིག་གི་རྒྱབ་ལས་ལེགས་བཅོས་འབད་ནི་གི་གོ་སྐབས་འདུག་ཟེར་ཏེ་ང་ར་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ།